གཞུང་བྱང་ས་མཉམ་འབྲེལ་ཚེ་ཐར་ཚོགས་པ་གིས་ཏེ་འགོ་འདྲེན་འཐབ་ཡོད་པའི་གི་ཏེ་རྩོད་བསྡུར་གྱི་ལས་རིམ་འདི་ཏེ་གཞི་ག་ཅི་ལུ་བཞག་སྟེ་གི་སྦེ་ཕུལ་ནི་སྨོ་ཟེར་བ་ཅིན་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་འཁོར་ལོ་རྣམ་པ་དགུ་ཡོད་པའི་གི་གྲས་ལས་ཏེ་འཚོ་བའི་གནས་སྟངས་ལུ་བརྟེན་ཏེ་གི་སྦེ་ཏེ་དགའ་སྐྱིད་སྐྱོང་ནི་གི་དོན་ལུ་ཤ་ཁྲག་འདི་ར་ལོངས་སྤྱོད་དགོ་ག་ཟེར་བའི་གི་བརྗོད་དོན་གྱི་ཐོག་ལུ་གཞི་བཞག་སྟེ་གི་སྦེ་ཏེ་ནཱ་ལས་མར་རྩོད་བསྡུར་གྱི་ལས་རིམ་འདི་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་འདི་གི་དོན་ལུ་ཏེ་དང་པ་ར་དོན་ཚན་དང་པ་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཏེ་ཤ་ཁྲག་འདི་ར་སྤྱོད་དགོ་ག་ཟེར་བའི་གི་བརྗོད་དོན་གྱི་ཐོག་ལུ་ཏེ་ནཱ་ལས་མར་ཞུ་ནི་ཨིན་ལགས། ཏེ་ནཱ་བུ་གིས་འབད་བ་ཅིན་ཏེ་ང་བཅས་ར་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཏེ་ཤ་ཁྲག་འདི་ར་ལོངས་སྤྱོད་སུ་ཅིག་སྤྱོད་དགོ་ག་ཟེར་ཐུགས་བསམ་བཞེས་ན་ལགས། ཏེ་ང་གིས་འབད་བ་ཅིན་ཏེ་སྤྱོད་མི་དགོ་པས་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ཏེ་ཐུགས་བསམ་བཞེས་མི་འདི་ཏེ་བདེན་ག་མི་བདེན་ག་ཏེ་དབྱེ་བ་དཔྱད་ནི་གི་དོན་ལུ་ཏེ་ནཱ་ལས་མར་ཏེ་འབྲུག་མི་ནང་ལས་ངོ་མིང་པ་སངས་དབངམོ་དང་ཏེ་སྒང་མི་ནང་ལས་ཏེ་ངོ་མིང་ཚེ་དབང་རིག་འཛིན་གཉིས་ཀྱིས་ཏེ་ནཱ་ལས་མར་ལས་རིམ་འདི་ཕུལ་གནང་། ཏེ་ནཱ་བུ་གིས་ཏེ་ཐུགས་བསམ་བཞེས་མི་འདི་ཏེ་བདེན་ག་མི་བདེན་ཏེ་གཟིགས་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། དུས་གསུམ་རྒྱལ་ཀུན་སྤྱི་གཙུག་པདྨ་འབྱུང་། གཏན་གྱི་སྐྱབས་མགོན་ངག་དབང་རྣམ་པར་རྒྱལ། འབྲུག་མི་ཡོངས་ཀྱི་ཡབ་མེས་སྲས་གསུམ་མཆོག། གཉེར་མའི་སྤྱི་བོའི་རྒྱན་དུ་རྟག་ཏུ་མཆོད། ཟེར་བའི་གི་མཆོད་པར་བརྗོད་པའི་གི་མེ་ཏོག་འདི་ཕུལ་ཞིནམ་ད་ཏེ་ད་རིས་ནཱ་ལུ་ལས་རིམ་གཟིགས་པར་བྱོན་གནང་མི་ལེགས་སྦྱར་བ་རྣམས་དང་སྐུ་དཔོན་ཡོངས་དེ་ལས་མཉམ་རོགས་ཕོ་མོ་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ངོ་མིང་པ་སངས་དབངམོ་སྐད་ཡིག་དང་རྩོམ་རིག་ལོ་ངོ་གཉིས་པ་ཁ་འདོན་ནང་ལས་ཞུ་དོ་ཟེར་ཞུ་ནི་ཨིན་ལགས། ད་རིས་མཁས་པ་ནམ་མཁའི་སྐར་ཚོགས་འཛོམས་སའི་སྦུག་ན་ལུ་ཏེ་སྲས་མོ་མེ་ཁྱེར་བཟུམ་མའི་གི་བློན་པོ་རང་བཟུམ་ཅིག་གིས་ཏེ་རང་གི་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཤ་ཁྲག་འདི་ར་ལོངས་སུ་སྤྱོད་དགོ་ག་ཟེར་བའི་གི་དོན་ཚན་འདི་གི་ཐོག་ལུ་སྒྲུབ་ནི་གི་གོ་སྐབས་ཐོབ་མི་འདི་ཏེ་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་རང་གི་གཟུགས་ཁམས་འདི་ར་སྒྲིང་སྒྲིང་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ཤ་ཁྲག་འདི་ར་ལོངས་སུ་སྤྱོད་དགོ་ག་ཟེར་བ་ཅིན་མིན་འདུག་ཟེར་མི་ཞུ་ནི་ཨིན་ལགས། དེ་རུང་WHO ཟེར་འཛམ་གླིང་གསོ་བའི་གི་ལས་ཁུངས་ཀྱི་ཁ་ཐུག་ལས་ག་དེ་སྦེ་བཀོད་བཞག་ནུག་གོ་ཟེར་བ་ཅིན་རང་གི་གཟུགས་ཁམས་འདི་ར་སྒྲིང་སྒྲིང་བཞག་དགོ་པ་ཅིན་ཤ་འདི་ར་ལོངས་སྤྱོད་དགོ་ཟེར་མིན་འདུག་ལགས། ཏེ་ཤ་མེན་པའི་གི་གཞན་བཅུད་ཅན་གྱི་བཞེས་སྒོ་འདི་ཚུ་མང་ཆེ་བ་ཅིག་སྦེ་ཟ། རང་གི་གཟུགས་ལུ་གནོད་པའི་གི་ཏེ་ཟས་ཚྭ་དང་ཚོད་ཏོག་མངརམོ་གི་རིགས་འདི་ཚུ་མར་ཕབ་རྐྱབ་ནི་དང་ཏེ་རང་གི་གཟུགས་ལུ་ཕན་མི་གི་ཏེ་ལུས་སྦྱོང་འདི་ཚུ་དུས་རྒྱུན་དུ་འབད་ནི་དང་ཏེ་གཞན་ཡང་ཁག་ཆེ་བ་ར་སྨྱོ་ཆང་དང་ཏམ་ཁུ་གི་རིགས་འདི་ཚུ་མ་བཞེས་པར་ཞིནམ་ད་ལུ་ཉེ་འདབས་ལུ་ཡོད་པའི་གི་སྨན་ཁང་འདི་ཚུ་ནང་ལས་གསོ་བའི་གི་ཞབས་ཏོག་འདི་ཚུ་ཐེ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 ་སྦེ་ལེན། རང་སྡོད་སའི་གི་ས་གོ་འདི་ར་ཧིང་སངས་ས་སྦེ་བཞགཔ་འདྲཝ་ཅིག་འབད་བ་ཅིན་ཏེ་རོ་ཤ་ཟ་མི་འདི་ཚུ་བ་ལྷག་སྟེ་གི་སྦེ་གཟུགས་ཁམས་འདི་སྒྲིང་སྒྲིང་སྦེ་སྡོད་ཚུགས་ཟེར་ཨིན་མས་ལགས། ག་དེམ་ཅིག་སྦེ་ཤ་ཁྲག་འདི་ར་ལོངས་སྤྱོད་དེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཟས་འདི་ནང་ལུ་ག་ཅི་དང་ག་ཅི་ཡོདཔ་ཨིན་ན་ང་བཅས་ཀྱིས་རྩ་དང་པོ་ལས་མི་ཤེས་ཟེར་ཞུ་ནི་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ད་ལྟོ་འབྲུག་རྒྱལ་ཁབ་ནང་ཡོད་པའི་གི་ཤ་མང་ཆེ་བ་ཅིག་མར་ཕྱིའི་རྒྱལ་ཁབ་ལས་ནང་འདྲེན་འབད་དོ་ལགས། ནང་འདྲེན་འབད་བའི་གི་སྐབས་ལུ་ཡང་ང་བཅས་ཀྱིས་སྒོ་ཟེར་སའི་གི་ས་གོ་འདི་ནང་ལུ་དུས་ཚོད་ལས་ལྷོད་མི་ཚུགས་པས་ལགས། ཨ་ནི་ས་གོ་འདི་ནང་ལུ་ལྷོད་ཚུན་ཚོད་ཀྱི་ནང་འཁོད་ལུ་དུས་ཚོད་ཨོ་ཏོག་ཏོ་ཅིག་འགོར་ནི་ཨིན་པ་ལས་བརྟེན་ཏེ་གི་སྦེ་ཏེ་ཤ་འདི་མེདཔ་མ་ཐོན་ནི་གི་དོན་ལུ་སྨན་རྫས་དང་ཟས་སྦྱོར་ཧམ་པ་མ་འདྲཝ་ལེ་ཤ་ཅིག་ར་བླུགས་སྲིད་ལགས། ཨ་ནི་ཟས་སྦྱོར་འདི་ཚུ་གིས་རང་གི་གཟུགས་ཁ་ལུ་ག་དེམ་ཅིག་གནོདཔ་སྨོ་ལགས། སེམས་རང་སེམས་སྨོ་ཟེར་མི་ཆུ་རྒྱུན་ཆུ་བ་དང་མི་ཟེར་ཞུ་ནི་ཨིན་ལགས། བྱང་ཆུབ་སེམས་དཔའི་གི་སྤྱོད་པ་འདི་ཚུ་ནང་ལས་ཏེ་མི་ལུས་རིན་པོ་ཆེ་འདི་ཐོབ་པར་ག་དེམ་ཅིག་དཀའཝ་ཨིན་ན་ཕྲ་ཞིང་ཕྲ་བ་སྦེ་བཀོད་བཞག་ནུག་ལགས། དང་པ་ཅིག་ཟེརཝ་ད་མི་ལུས་རིན་པོ་ཆེ་འདི་ཐོབ་མི་ཚུགས་པས་ལགས། གཉིས་པ་ཟེརཝ་ད་ལུ་ཏེ་མི་ལུས་རིན་པོ་ཆེ་འདི་ཐོབ་ཚར་བའི་གི་མཐའ་མ་ལུ་རང་གི་གཟུགས་འདི་ནད་དང་ཆདཔ་ཆད་ས་སྡོད་པ་ཅིན་སེམས་དགའ་དགའ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་རའི་གི་སེམས་ཁ་ལས་འབད་བ་ཅིན་དམར་ཟས་འདི་ལོངས་སྤྱོད་དེ་གི་སྦེ་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགས་ཟེར་མི་འདི་ལུ་ངོས་ལེན་རྩ་དང་པོ་ལས་མེད་ཟེར་ཞུ་ནི་ཨིན་ལགས། པཱ་ལགས། ནཱ་འབྲུག་མི་གིས་ཁ་བདེ་གུ་ལྕེ་བདེ་བཀལ་ཏེ་གི་སྦེ་མ་བདེན་པའི་གི་གཏམ་འདི་ཚུ་ག་དེ་སྦེ་ཞུཝ་སྨོ་ལགས། ཆུ་ཤིང་སྟན་གཅིག་ནང་ལས་ཡང་ཡོན་ཏན་མེད་པའི་སྐྱེ་བོ་འདི་ང་རྒྱལ་གོ་འཕང་ཅི་ལས་མཐོ་ཟེར་གསུངས་དོ་བཟུམ་སྦེ་ནང་ཕུད་རྡོག་ག་ཡང་མེད་པའི་གི་ཕྱིའི་འདྲེ་གང་བསྟན་ཏེ་གི་སྦེ་མ་བདེན་པའི་གཏམ་འདི་ཚུ་ག་ར་ཨིན་རྫུ་བཏབ་སྟེ་གི་སྤོབས་གུ་བཀལ་ཏེ་གི་སྦེ་ཞུཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནཱ་འབྲུག་མི་གིས་སླབ་དོ་བཟུམ་འབད་བ་ཅིན་ཚེ་ཚད་ལུ་བརྟེན་ཏེ་འདི་ནད་གཞི་འདི་ཚུ་མ་པ་ལས་མི་ཐོབ་དོ་བཟུམ་ཞུཝ་ཨིན་པས་ལགས། ཨེ་མ་ལ་སོགས་པ་ཚུ་ལུ་བརྟེན་ཐོབ་པའི་གི་ཕོ་བའི་ནད་གཞི་ཨལ་སར་ཟེར་མི་འདི་ཚུ་འདི་ནཱ་གི་ནད་གཞི་གི་གྲངས་སུ་ར་མི་ཚུད་དོ་འདྲས་མེན་ན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་སྐད་ཡིག་དང་རྩོམ་རིག་ལོ་ངོ་གཉིས་པ་ཁ་བདེ་ནང་ལས་ངོ་མིང་ཚེ་དབང་རིག་འཛིན་ང་གིས་སྦེ་གཟུགས་ཁམས་སྒྲིང་སྒྲིང་བཞག་ནི་གི་དོན་ལུ་ཤ་ཁྲག་འདི་ར་ལོངས་སྤྱོད་དགོ་ཟེར་བའི་གི་ཐོག་ལུ་དགའ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཚེ་ཚད་ལས་ལྷག་པའི་གི་བཅུད་ཅན་གྱི་རིགས་འདི་ཚུ་ཤ་ལས་བརྟེན་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། འབྲུག་གི་2011གི་བཟའ་འཐུང་ལམ་སྟོན་དང་འཁྲིལ་བ་ཅིན་ཉ་ཤ་འདི་གཟུགས་ཁམས་སྒྲིང་སྒྲིང་བཞག་ཐབས་ལུ་ཕན་ཐོགས་ལེ་ཤ་ཡོད་པའི་གི་བཞེས་སྒོ་བཅུད་ཅན་གྱི་རིགས་ཅིག་ཨིན་པའི་གི་ཁར་ལུ་ཉ་ཤ་ནང་ལུ་བཅུད་རྫས་ལེགས་ཤོམ་ཡོད་པའི་ཆེདཔ་ཨིན་པས་ལགས། དེ་ཡང་ཉ་ཤ་འདི་ཚུ་ནང་ལུ་ཟས་བཅུད་པྲོ་ཊིན་དང་ཚིལ་ལུ་དེ་ལས་གཏེར་རྫས་མི་ནི་རལསི་བཅུད་རྫས་བའི་ཊ་མིན་ལ་སོགས་པ་འདི་ཚུ་ཐོབ་ཚུགས་ཟེར་ཆེདཔ་ཨིན་པས་ལགས། དེ་འབདཝ་ལས་ཉ་ཤ་འདི་དུས་རྒྱུན་བཞེས་སྒོའི་རིགས་ཅིག་སྦེ་བཟའ་བ་ཅིན་རང་གི་གཟུགས་ཁམས་སྒྲིང་སྒྲིང་བཞག་ནི་དང་ནད་གཞི་ཉུང་མི་གི་ནད་ལས་བཀག་ཚུགས་ཟེར་རུ་སུ་འཇིག་རྟེན་མཁས་པ་འདི་ཚུ་གིས་གསུངས་ཏེ་བཞག་ནུག་ཟེར་ཞུ་ནི་སྦེ་ཨིན་ལགས། དེ་མེན་མི་གི་རང་གི་གཟུགས་ཁམས་སྒྲིང་སྒྲིང་བཞག་ཐབས་ལུ་ཐབས་ལམ་མ་འདྲཝ་ལེ་ཤ་ཡོད་ཟེར་གསོལ་སྟོན་འདེབས་དྲག་ཅིག་འབད་བ་ཅིན་ལྟ་མ་རང་གི་གཟུགས་ཀྱི་སྟོབས་ཤུགས་འདི་ཚུ་ཉམས། གཟུགས་ལྗིད་ཁོག་ཐལ་ཏེ་ ཚེར་མ་བཟོ་ལས་བྱ་བཟོ་སྟེ་མི་དག་པའི་ལམ་བདའ་འགྱོ་དགོཔ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནཱ་འབྲུག་མི་གིས་ཞུཝ་ཨིན་པས་ལགས། ཤ་འདི་ཚུ་ནང་འདྲེན་འབད་བའི་གི་སྐབས་ལུ་དུར་ཁྲོད་ལས་ལྷོད་ཐབས་མེདཔ་ལས་མེ་མི་ཐོན་ནི་གི་དོན་ལུ་སྨན་རྫས་བླུག་མི་འདི་གིས་རང་གི་གཟུགས་ཁམས་ལུ་ཧེང་སྐལ་གནོད་པས་ཟེར། མ་པ་ད་རིས་ནངས་པ་འཕྲུལ་ཆས་ཀྱིས་དབང་བའི་རྒྱལ་ཁབ་ནང་ལུ་སྨན་རྫས་ལག་ལེན་མ་འཐབ་མི་འདི་ག་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། དེ་གིས་ཡང་མ་ཚད་རོ་གསོ་བའི་ཁ་ཐུག་ལས་སྨན་རྫས་ཨ་སི་རེ་ལག་ལེན་འཐབ་པ་ལུ་གནོད་པ་མངམ་མེད་ཟེར་གསུངས་ཏེ་བཞག་མི་འདི་མོ་གིས་མ་གོ་བས་ཟེར་ཞུ་ནི་སྦེ་ཨིན་ལགས། ལྷག་པར་དུ་ལགས་ད་རིས་ནངས་པ་ཤ་ལས་ཡང་ལྷག་པའི་ཚོད་བསྲེ་གི་རིགས་ཨེ་མ་དང་དར་མ་ཀོ་པི་ལ་སོགས་པ་ཚུ་ནང་ལུ་ཚད་ལས་བརྒལ་བའི་གི་སྨན་རྫས་ལག་ལེན་འཐབ་སྟེ་སྦེ་རང་གི་གཟུགས་ཁམས་ལུ་གནོད་པ་ག་དེམ་ཅིག་ཡོདཔ་ཨིན་ན་ཆུ་དྭངས་པ་ཉ་གསལཝ་སྦེ་ནཱ་ཚུ་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ང་གིས་ནཱ་ལས་མར་པགས་ཀོ་ཤུབས་ནང་འཛུལ་བཏོན་ཏེ་གི་སྦེ་མི་ཞུ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་ང་གིས་འབད་བ་ཅིན་ཤ་ལས་འདི་སྨན་རྫས་བླུགས་པའི་གི་ཚོད་བསྲེ་འདི་ཚུ་རང་གི་གཟུགས་ཁམས་ལུ་ཉེན་ཁ་ཆེ་བས་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་གསན་ཐབས་མེད་པ་ཅིན་ང་གིས་དཔེ་དང་སྦྲགས་ཏེ་ཞུ་གེ་ལགས། གལ་སྲིད་ཨམ་སྲུ་ཅིག་ཨ་ལུ་སྐྱེ་ནི་ཡོདཔ་འདྲཝ་ཅིག་འབད་བ་ཅིན་ཚོད་བསྲེ་འདི་ར་བཅུད་ཆེ་ཟེར། ཚོད་བསྲེ་འདི་ར་བྱིན་ཆགསཔ་འདྲཝ་ཅིག་འབད་བ་ཅིན་ཨམ་སྲུ་འདི་གིས་ཨ་ལུ་སྐྱེཝ་མི་བདེན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ཤ་ལུ་བརྟེན་ཐོབ་དོ་བཟུམ་མའི་གི་ཁྲག་སྨན་ཨའི་རོན་འདི་ཚུ་ཚོད་བསྲེ་ལས་བརྟེན་ཐོབ་མ་ཚུགསཔ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་གིས་ཡང་མ་ཚད་རོགས་འཛམ་གླིང་གསོ་བའི་ལས་ཁུངས་ཚུ་དང་འཁྲིལ་བ་ཅིན་ཤ་འདི་བཟའ་འདྲཝ་ཅིག་འབད་བ་ཅིན་ཨ་ལུ་ཚུ་གི་བློ་རིག་འཕེལ་ནི་ནང་ལུ་ཕན་ཐོགས་སྦོམ་ཡོད་ཟེར་ཨིན་མས་ལགས། དེ་འབདཝ་ལས་སློབ་གྲྭ་ཁག་ཚུ་ནང་ལས་ཕར་འབད་དེ་གི་འབད་རུང་ཡང་བདུན་ཕྲག་རེ་ནང་ལུ་ཤ་སྦྱིན་སྲེག་ལེན་མི་འདི་ག་ཅི་ལས་བརྟེན་ན་ཟེར་ཧིང་ལྕགས་ཀྱིས་བཀོ་བལྟ་ད་ཟེར་ཞུ་ནི་སྦེ་ཨིན་ལགས། ང་གིས་འབད་བ་ཅིན་ཡོདཔ་རང་ལས་བརྟེན་མེདཔ་རོགས་ལས་འཚོལ་ཏེ་བྱིན་མི་འདི་ཤ་འདི་གིས་རང་གི་གཟུགས་ཁམས་སྒྲིང་སྒྲིང་བཞག་ནི་ལུ་ཕན་ཐོགས་ཡོད་ནི་འདི་གིས་ར་བྱིནམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། སེལཝ་འདི་གབ་ཆ་ར་ཨ་བུ་གུ་བཏགས་པ་ཅིན་དངོས་གྲུབ་འདི་ཕྱེན་ལས་བརྒལ་མི་ཐོབ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་བཅུད་མེད་པའི་གི་ཚོད་བསྲེ་འདི་ར་བཟའ་སྟེ་འདྲཝ་ཅིག་འབད་བ་ཅིན་རང་གི་གཟུགས་ཁམས་ལུ་ནད་གཞི་ཐོབ་ནི་ཅིག་ལས་མ་གཏོགས་གཞན་ཕན་ཐོགས་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཉིན་ལས་སྦེ་མཉམ་རོགས་གཏམ་བཟང་སྦེ་བདེ་སྐྱིད་ཀྱི་ཉི་མ་ཤར་ཤོག་ཟེར་བཅུད་བསྡུ་ད་གེ་ཟེར་མནོ་ནི་ཨིན་ལགས། ཨིན་དེ་གིས་འབད་རུང་མི་སྙན་ཁ་འགྱོ་གཏམ་སྙན་ཟེར་སླབ་དོ་བཟུམ་སྦེ་ཏེ་ལྷ་ལས་ཏེ་འདྲེ་འགྱོ་ཅི་ཟེར་ཞུ་ནི་ཨིན་ལགས། ང་གིས་མནོ་མི་འདི་འཛོལ་ཅི་ལགས། བག་མེད་པའི་རྟ་ཁ་ཆེན་སོ་དེ་མེད་པའི་སྤྱིལ་པོ་ཟེར་སླབ་དོ་བཟུམ་སྦེ་རང་ཁ་མེད་དབང་མེད་སྦེ་ཨ་ནཱ་ལུ་ཁུ་སིམ་སིམ་སྦེ་སྡོདཔ་ད་ལུ་ཏེ་ག་མི་འདི་གིས་ཕར་ལས་ཚུར་མ་བདེན་པའི་གི་གཏམ་འདི་ཚུ་རུས་ཐེམ་སྟེ་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་ད་ཨོམ་འདི་དྲོ་པ་ཅིན་མར་ཐོན་འོང་ལགས། ཆུ་འདི་དྲོ་པ་ཅིན་འབའ་ཁ་ཐོན་འོང་ལགས། ག་ཕྱི་ལས་པ་ས་དྲོ་པ་ཅིན་ཁྱོད་ཀྱི་མ་བདེན་པའི་གི་གཏམ་འདི་ཏེ་ཁ་གནོན་ལུ་ཏེ་གང་ཕོ་ཕེབས་ཏེ་འབད་འོང་ཟེར་ཞུ་ནི་ཨིན་ལགས། ད་རིས་ག་ནི་བ་ཏེ་གོ་སྐབས་བཟང་པོ་ཅིག་ཐོབ་སྟེ་གི་སྦེ་ཨ་ནཱ་འོང་བའི་གི་སྐབས་ལུ་ཏེ་བདེན་པའི་གི་བློ་དང་ཏེ་དགེ་བའི་གི་བློ་གི་སེལ་མ་ཚུགས་པའི་གི་འོག་ལས་ང་གིས་སྡིག་པ་དེ་སྦེ་བསགས་མ་ད་ཟེར་ཞུ་ནི་ཨིན་ལགས། ངེའི་ག་མི་མཉམ་རོགས་འདི་གིས་དུས་དང་བསྟུན་པའི་གི་ཟས་མི་ཟ་ལགས། མ་དང་བསྟུན་པའི་གི་པུ་ར་མི་རྐྱབ་པས་ལགས། པུ་ར་འདི་ང་གིས་རྐྱབ་གེ་ཟེར་ཞུ་ནི་ཨིན་ལགས། ཏེ་ཁོ་གིས་ནཱ་ལས་མར་ཏེ་ཤ་འདི་མ་ཟཝ་འདྲཝ་ཅིག་འབད་བ་ཅིན་གཟུགས་འདི་བྱེ་ཁོག་ཐལ་བས་ལོ། ཉམ་ཐག་པས་ཟེར་མ་བདེན་པའི་གི་གཏམ་འདི་ཚུ་ནཱ་ལོ་ལོ་སྦེ་ཞུ་བའི་སྒང་ལས་ར་ཇི་ལྟར་སིག་སིག་དང་སྡང་མས་ལགས། ང་ཇི་ལྟར་སིག་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་མ་ཆོས་སེམས་ཅན་གྱི་སྐུ་དྲིན་ཡོངས་ཀྱིས་ཁོ་གིས་མ་བདེན་པའི་གི་གཏམ་འདི་ལུ་བདེན་འཛིན་རེ་མི་ཆེ་ག་ཟེར་མནོ་སྟེ་གི་ང་འདྲོག་ཅི་ཟེར་ཞུ་ནི་ལགས། ཨེ་མ་ལུ་བརྟེན་ཏེ་གི་སྦེ་ཨལ་སར་གྱི་ནད་གཞི་ཡང་ལགས། ཟ་ལུགས་ཤེས་སྨན་དང་ཟ་ལུགས་མ་ཤེས་དུག་ཨིན་ལགས། ཨེ་མ་མེན་ཚེ་ཅིག་གིས་ཟས་གཞན་ག་ཅི་དང་ག་ཅི་འབད་རུང་མཚམས་ཚོད་མ་ཤེས་པར་ཚད་ལས་བརྒལ་ཏེ་གི་སྦེ་ཟ་ད་ཤིག་ལགས། ཨལ་སར་བ་འདི་ཚབས་ཆེན་འདྲོག་པའི་གི་ནད་གཞི་ལེ་ཤ་ཅིག་ར་ཐོབ་སྲིད་ལགས། ན་ཐེབས་པས་ཟེར་ཞུ་ནི་ཨིན་ལགས། དོ་རུང་ཁོ་གིས་ནཱ་ལས་མར་ཞུཝ་མས་ལགས། ཏེ་ག་མི་འདི་གིས་ནཱ་ལས་མར་ཨེ་མ་གིས་མཉེས་པ་རྐྱངམ་ཅིག་ཞུ་སྟེ་གི་སྦེ་ཏེ་ཕན་པའི་སྐོར་ལས་ཏེ་ཨ་ཙི་མི་ཞུ་ལགས། ད་མ་སྐུ་དྲིན་ཡོངས་ཀྱིས་མཁྱེན་ཆོག་ཟེར་མནོ་སྟེ་གི་སྦེ་འདྲོག་ཤོར་འདྲས་མེན་ན་ལགས། ཁྱོད་ར་འདྲོག་རུང་འདྲོག་མ་འདྲོག་རུང་མ་འདྲོག་ང་འདི་ཞུ་ར་ཞུ་དགོ་ཟེར་ཞུ་ནི་ལགས། ཏེ་ཨེ་མ་ལས་བརྟེན་ཏེ་གི་སྦེ་བའི་ཊ་མིན་སི་ཟེར་ལ་སོགས་པ་འདི་ཚུ་གིས་རང་གི་གཟུགས་ཁ་ལུ་ཡོད་པའི་གི་ཨིམ་མིའུན་སིསི་ཊེམ་ཟེར་བཀག་སྲུང་འདི་ཚུ་ཡར་འཕར་འགྱོ་ཡི་ལོ། མིག་ཏོ་གསལ་ཏོག་ཏོ་སྦེ་མཐོང་མི་ཟེར་མི་འདི་མ་གོ་ཟིན་ཟེར་ལྟ་བུ་ཟེར་སྨོ། ཡང་ཅིན་མ་པ་ལས་ར་མ་ཤེས་པས་ཟེར་སྨོ་ལགས། དོ་རུང་ཁོ་གིས་ནཱ་ལས་མར་ཞུཝ་མས་ལགས། ཁ་འདི་གུ་འདི་གུ་ཅིག་བཀལ་ཏེ་གི་སྦེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ནང་ལས་བའི་ཊ་མིན་B12འདི་ཐོབ་མི་ཚུགས་ཟེར། ཨིནམ་འདྲཝ་ཅིག་འབད་བ་ཅིན་ང་ར་ཡང་ད་ཤ་ཁྲག་འདི་ལུ་ལོང་མ་ཆོག་ལོ་11དེ་ཅིག་ལྷག་ཅི་ལགས། ན་ཚ་རེ་ཕོག་སྟེ་གི་སྦེ་སྨན་ཁང་ནང་ལུ་འགྱོ་བའི་སྐབས་ལུ་རོགས་དྲུང་འཚོ་འདི་ཚུ་གིས་ཨ་ཡ་ཨ་ལོ་ཟེར་ཁྱོད་ཤ་མི་ཟ་བས་ཟེར། བའི་ཊ་མིན་B12ཐོབ་ནི་གི་དོན་ལུ་སྒོང་རྡོག་དང་ཏེ་དར་ཚིལ་གྱི་རིགས་འདི་ཚུ་མང་སུ་ཅིག་སྦེ་ཟ་སྨ་རེ་ཟེར་གསུངམ་མ་གཏོགས་ཅིག་གིས་ཁྱོད་བའི་ཊ་མིན་B12ཐོབ་ནི་དོན་ལུ་ཨིན་ཅི་མིན་ཅི་ཤ་འདི་ར་ཟ་དགོ་ཟེར་གསུངས་གསུངམ་རྩ་དང་པོ་ལས་མེད་ལགས། སེམས་ནི་ཀུན་ལ་དབང་བྱེད་རྒྱལ་པོ་ཡིན། ལུས་ནི་དགེ་སྡིག་གཉིས་ཀྱི་གཡོག་པོ་ཨིན་སྨ་རེ་ལགས། སེམས་འདི་གིས་ར་ད་ང་ཤ་འདི་མ་ཟཝ་འདྲཝ་ཅིག་འབད་ཉམ་ཐག་ནི་མས་ལོ། ཏེ་བྱེ་ཁོག་འགྱོ་ནི་མས་ཟེར་སྡོད་དཔ་འདྲཝ་ཅིག་འབད་བ་ཅིན་རང་བཞིན་གྱིས་ར་ཟ་དགོཔ་འབྱུང་ཟེར་ཞུ་ནི་ཨིན་ལགས། རང་གི་གཟུགས་ཁ་ལུ་ཕན་པའི་གི་ཏེ་དམར་ཟས་མེན་པའི་གི་བཅུད་ཅན་གྱི་བཞེས་སྒོ་དང་ཐབས་ཤེས་མ་འདྲཝ་ལེ་ཤ་བཞག་སྟེ་གི་སྦེ་རང་གི་གཟུགས་འདི་རང་གིས་བདག་འཛིན་མ་འབད་བར་ཏེ་མཐའ་མཇུག་ལུ་ཏེ་ན་ཚ་རེ་ཕོག་པའི་སྐབས་ལུ་ཏེ་ཤ་མ་ཟ་བའི་སྐྱོན་ཨིན་ཟེར་སླབ་སྟེ་གི་སྦེ་ཏེ་རོ་ཆུ་ནང་ལུ་ཡོད་པའི་གི་ཉ་གཟི་བརྗིད་ཁྲབ་ཁྲབ་འདི་ཚུ་རྡོ་ལེབ་གུ་ལུ་བརྟེན་ལེབ་ཟ་ནི་དང་འོག་ཁང་ནང་ལུ་ཡོད་པའི་གི་བ་དང་གླང་ངེས་པ་ག་ནི་མེད་མི་འདི་ཚུ་གུ་མཚོན་ཆ་རང་དབང་སྦོམ་འབག་སྟེ་གི་སྦེ་རྐྱབ་ནི་འདི་ཕར་ར་བཞག་ད་ལགས། མནོ་བསམ་བཏང་ནི་འདི་ཐ་དུ་སི་ཨིན་ཟེར་ཅིག་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ཨ་ནི་འཁྲབ་སྟེ་འདི་གུ་ལགས་གཏམ་འདི་བྱི་ཅུང་དེ་རེ་བང་ཧོ་ཏུ་ཆུ་ཤེས་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཁོ་གིས་ནཱ་ལས་མར་ད་ཅི་ཨམ་སྲུ་ཨ་ལུ་སྐྱེ་ནི་ཡོད་པའི་འདི་ཚུ་གི་སྐོར་ལས་ཏེ་ཁུངས་ཆམ་ཆིམ་ཅིག་བཀལ་ཏེ་ལགས། ཏེ་ག་ཅི་ག་དེ་སྦེ་བཀལཝ་མས་གོ་ཟེར་སླབ་པ་ཅིན་ཏེ་ཁོ་གིས་ནཱ་ལས་མར་ཨམ་སྲུ་འདི་ཚུ་ཨ་ལུ་སྐྱེ་བའི་གི་སྐབས་ལུ་ཟེར་ཏེ་ཤ་ཁྲག་འདི་ལོང་མ་ཆོག་འདྲཝ་ཅིག་འབད་བ་ཅིན་ཉམ་ཐག་སི་སི་སྦེ་ལེགས་ཤོམ་སྦེ་སྐྱེ་མི་ཚུགས་ཟེར་ཨིན་མས་ལགས། ཏེ་འདྲཝ་ཅིག་འབད་བ་ཅིན་སེམས་ཅན་འདི་ཚུ་གིས་ད་འབདན་འཛམ་བུ་གླིང་འདི་ནང་ཡོད་པའི་ཨམ་སྲུ་འདི་ཚུ་ཨ་ལུ་སྐྱེ་ད་སྨ་རེ་ཟེར། ཁྱོད་དང་ཨ་ལུ་འདི་ཚུ་སྒྲིང་སྒྲིང་སྦེ་སྡོད་ནི་དེ་ལུ་ཤ་ཁྲག་འདི་ང་བཅས་བྱིན་གེ་ཟེར་སླབ་བཟུམ་སྦེ་ཨིན་མས་ལགས། ད་ང་གིས་ནཱ་ལས་མར་དཔྱེ་ཅིག་བསྒྲགས་ཏེ་ཞུ་ད་གེ་ལགས། ད་མར་པན་ཇབ་ཀྱི་དབང་དུ་བཏང་ད་གེ་ལགས། པན་ཇབ་ཀྱི་རྒྱལ་ཁབ་ནང་གི་ཏེ་མི་སེར་འདི་ཚུ་ནཱ་ག་མི་བཟུམ་སྦེ་རོགས་ཤ་ལུ་གནམ་མེད་ས་མེད་དང་འདོད་མིན་འདུག་ལགས། ལྷག་པར་དུ་ལགས་ཨམ་སྲུ་འདི་ཚུ་གི་ཐད་ཁར་འབད་བ་ཅིན་བརྒྱ་ཆ་ལས་ཏེ་བརྒྱ་ཆ་4དེ་ཅིག་ལས་བརྒལ་ལོང་མི་ཆོག་ཟེར་ཨིན་མས་ལགས། ཏེ་རོགས་མར་པན་ཇབ་ཀྱི་རྒྱལ་ཁབ་ནང་ཡོད་མི་གི་ཨམ་སྲུ་འདི་ཚུ་ཤ་ལུ་ལོང་མི་ཆི་ལོ། གང་མི་འདི་གིས་སླབ་དོ་བཟུམ་འབད་བ་ཅིན་ཏེ་ཤ་ཁྲག་འདི་ལོང་མ་ཆི་བ་ཅིན་ཨ་ལུ་ལེགས་ཤོམ་སྦེ་སྐྱེ་མི་ཚུགས་ཟེར་ཨིན་མས་ལགས། དོགས་པ་ཅིག་ཟ་སྟེ་གིས་སྦེ་ཞིབ་འཚོལ་ཅིག་འབད་ད་ཡི་ལགས། ཞིབ་འཚོལ་འདི་འབད་བའི་སྐབས་ལུ་ཏེ་རོགས་ཨམ་སྲུ་འདི་ཚུ་ཨ་ལུ་སྐྱེ་ནི་ཡོད་ཟེར་ཟེར་བའི་སྒང་ལས་ཏེ་སྔ་གོང་ལས་ར་རོགས་དམར་ཟས་མེན་མི་གི་གཞན་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མཁོ་སྒྲུབ་འབད་དེ་གིས་སྦེ་ཏིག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 ་སྦེ་དུས་ཚོད་ཁར་ཟ་བའི་སྒང་ལས་ཡ་རོགས་ཨ་ལུ་ལེགས་སྦེ་ཟ་གེ་ཨའི་འདི་གནམ་མེད་ས་མེད་བདེ་ཏོག་ཏོ་སྦེ་སྡོད་ས་དེ་སྦེ་མཐོང་ཡི་ཟེར་ཞུ་ནི་ལགས། ཨ་ནི་སྦེ་འབད་བའི་གི་སྐབས་ལུ་ཏེ་རོགས་ཨམ་སྲུ་འདི་ཚུ་ཨ་ལུ་སྐྱེ་བའི་གི་ནམ་དུས་ལུ་ལགས་རོགས་ཕར་ཤ་མ་ཟ་བའི་གི་ཁར་ལུ་ཨ་ལུ་སྐྱེ་མི་འདི་ཨམ་སྲུ་ར་ཨིན་ཟེར་ཞུ་ནི་ལགས། ནཱ་ཤ་ཟ་སྟེ་གིས་སྦེ་ཨ་ལུ་སྐྱེ་མི་འདི་ཨམ་སྲུ་ར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨམ་སྲུ་འདི་ཚུ་ཨ་ལུ་སྐྱེ་བའི་གི་ནམ་དུས་ལུ་གདོང་ལེན་འབད་ཐངས་ཀྱི་ཁྱད་པར་མ་གཏོགས་ཅིག་གིས་གཞན་ཤ་ཟ་སྟེ་གིས་ལེགས་ཤོམ་སྐྱེ་ནི་དང་ཤ་མ་ཟ་བར་ལེགས་ཤོམ་སྦེ་མི་སྐྱེ་ཟེར་མི་འདི་རང་གི་སེམས་འདི་རང་གིས་བཏུལ་མ་ཚུགས་པའི་གི་རྟགས་ཨིན་ཟེར་ཞུ་ནི་ལགས། རོགས་མཁས་པ་འདི་ཚུ་གིས་ཚེ་རིང་འདོད་པའི་མི་འགའ་ཞིག་དམར་ཟས་མི་ཟ་དཀར་ཟས་བཞེས། སྲོག་གཅོད་མི་བྱ་ཚེ་ཐར་གཏོང་། མི་ཚེ་རིང་བའི་བསོད་ནམས་ཡོད་ཟེར་མི་འདི་ཁོ་ཆོས་མ་ཉན་མི་ནང་སྤུ་སི་འདི་གིས་ཧ་མ་གོ་ཡི་ཟེར་ཞུ་ནི་ལགས། གཞན་ད་ག་དེམ་ཅིག་སྦེ་ལགས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གི་ཨམ་སྲུ་ཨ་ལུ་སྐྱེ་ནི་ཡོད་མི་འདི་ང་བཟུམ་ཅིག་འབད་བ་ཅིན་ལགས་ངེ་གི་ནད་གཡོགཔ་འདི་གིས་ལགས་ད་འབདན་ཁྱོད་ཀྱི་གཟུགས་ཁ་ལུ་ཕན་མི་གི་བཅུད་ཅན་གྱི་ཟས་ཨིན་སྨ་རེ་ཟེར་ཨ་ནཱ་ར་ཕར་ཤ་ཧམ་པ་མ་འདྲཝ་ལེ་ཤ་ཅིག་ར་བཀྲམ་བཞགཔ་འདྲཝ་ཅིག་འབད་བ་ཅིན་ང་གིས་འདི་ང་དང་ངེ་གི་ཨ་ལུ་ལུ་ཕན་མི་གི་བཅུད་ཅན་གྱི་བཞེས་སྒོ་སྦེ་མེན་པར་ཞིནམ་ད་ལུ་ང་སྲིན་པོའི་གི་གྲོང་ཁྱེར་ནང་ལུ་ལྷོད་ཡོདཔ་བཟུམ་སྦེ་མིག་ཏོ་ནང་ལས་མར་འཁྲུལ་བའི་གི་མིག་ཆུ་ཡང་རང་དབང་མེད་པར་ཤོར་ནི་ཉེན་ཁ་སྦོམ་ར་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སེམས་ཅན་ཁོང་ར་ལས་ཐོན་མི་གི་ཏེ་ཐོན་སྐྱེད་འདི་གིས་ར་ང་བཅས་ཀྱི་འདོད་པ་བསྐང་མ་ཚུགས་པར་ཁོང་གི་ཤ་ཁྲག་འདི་ར་དགོ་ཟེར་སླབ་ད་ལུ་ཏེ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གི་བཀའ་ཐང་དེབ་ནང་ལས་དུས་ནི་མི་འགྱུར་རྨི་ལམ་འགྱུར་ཟེར་མི་འདི་བདེན་ར་བདེན་མས་ཟེར་ཞུ་ནི་ཨིན་ལགས། མ་གོ་ཤིང་གི་རྣམ་ཅོ་སྒོ་ཟེར་ཕར་ཕྱེ་དོ་ཨིན་ཟེར་མི་འདི་སྨོ་ཨིན་པས་ཟེར་ཞུ་ནི་སྦེ་ཨིན་ལགས། མ་གཞི་བཅུད་ཅན་གྱི་རིགས་འདི་ཚུ་ཚོད་བསྲེ་ལས་བརྟེན་ཐོབ་ཚུགས་ཏེ་གིས་འབད་རུང་ཡང་ཤ་ལས་བརྟེན་ཐོབ་དོ་བཟུམ་མའི་གི་བཅུད་ཅན་བཟང་ཤོས་དྲག་ཤོས་སྐྱིད་ཤོས་འདི་ཚུ་ཚོད་བསྲེ་ལས་བརྟེན་ཐོབ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་དཔེ་ག་ཏེ་ལས་བལྟ་མི་དགོ་ལགས། ཕག་ཤ་བཟུམ་ཅིག་ལུ་བལྟ་སྟེ་གིས་འབད་རུང་ཡང་ཕག་ཤ་འདི་ནང་ལུ་ཨའི་རོན་དང་ཛིངཀ་དེ་ལས་པྲོ་ཊིན་ལ་སོགས་པ་འདི་ཚུ་གིས་རང་གི་གཟུགས་སྟོབས་ལུ་ཕན་པའི་གི་བའི་ཊ་མིན་དང་གཏེར་རྫས་འདི་ཚུ་ལེ་ཤ་ཐོབ་ཚུགསཔ་ཟེར་ཨིན་མས་ལགས། རོགས་འཛམ་གླིང་ཞིབ་འཚོལ་པ་ཚུ་གིས་འབད་རུང་ཡང་ཕག་ཤ་འདི་ལུ་བརྟེན་ཏེ་རང་སྐྱེ་སྒོ་བཏང་ནི་དང་ལོ་ན་རྒས་པའི་གི་ནད་གཞི་སར་ཀོ་པི་ནི་ཡ་ཟེར་མི་ནང་ལས་སྲུང་ཚུགསཔ་ཟེར་གསུངས་བཞག་ནུག་ཟེར་ཞུ་ནི་སྦེ་ཨིན་ལགས། དེ་གིས་ཡང་མ་ཚད་རུང་ཨིས་ལམ་དང་ཇུ་ཌི་ཛམ་ལ་སོགས་པ་འདི་ཚུ་གིས་ཡང་ཕག་ཤ་དུམ་གྲ་རེ་ཟ་ནི་འགོ་བཙུགས་ཏེ་གིས་སྦེ་འདུག་ལགས། རང་གི་ཆོས་ལུགས་ལས་འགལ་བ་ཨིན་ཏེ་གིས་ར་འབད་རུང་ཡང་ཕག་ཤ་འདི་ག་ཅི་སྦེ་ཟཝ་ཨིན་ན་ཟེར་ང་ར་མནོ་བསམ་བཏང་ཡི་ལགས། ཨིན་ཏེ་གིས་འབད་རུང་ཡང་དམག་སྒར་ཕན་ཆད་ནོ་ཅིག་ཚེ་ལུ་ཨིན་རུང་ཨུར་ཟེར་བའི་གི་དཔྱེ་བཟུམ་སྦེ་རང་གི་གཟུགས་འདི་སྒྲིང་སྒྲིང་བཞག་ཐབས་ལུ་ཟཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཚུ་གིས་བལྟ་སྟེ་འབད་རུང་ཡང་ཉ་དང་ཤ་འདི་ཚུ་གི་ཁུ་བ་གིས་ནདཔ་ཚབས་ཆེན་འདི་ཚུ་གི་གཟུགས་སྟོབས་རྒྱ་སྐྱེད་བཏང་ནི་ལུ་ག་དེམ་ཅིག་ཕན་ཐོགས་ཡོདཔ་ཨིན་ན་མིག་གིས་མཐོང་ས་དང་ལག་པ་གིས་བཟུང་ས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་མེན་མི་གི་ནང་གི་ནདཔ་ཚབས་ཆེན་ཅིག་ན་སྟེ་ཡོད་མི་གུ་ཧེ་སེ་གི་ཇ་ཆུ་ཧོ་རུ་ཧོ་རུ་ཅིག་བཟོ་བྱིནམ་འདྲཝ་ཅིག་འབད་བ་ཅིན་ནང་གི་ནདཔ་འདི་དྲག་ནི་མེན་པར་འབད་ཞིནམ་ལས་ཟླཝ་ལྷག་སོང་རུང་ཡང་དྲག་ཐབས་མི་འབྱུང་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ག་ཅི་སྦེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཤ་ལས་བརྟེན་ཐོབ་དོ་བཟུམ་མའི་གི་བཅུད་ཅན་འདི་ཚུ་ཚོད་བསྲེ་ལས་བརྟེན་ཐོབ་མ་ཚུགསཔ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་སླབ་ཚིག་ལས་ཡང་ལྷ་གསརཔ་ལས་འདྲེན་ནི་མེད་པའི་གི་དཔྱེ་བཟུམ་སྦེ་ཕན་ཐོགས་ག་ནི་ཡང་མེད་པའི་གི་ཧེ་སེ་གི་ཇ་ཆུ་ཧོ་རུ་རུ་བཟོ་བྱིནམ་ལས་འདི་ཉ་དང་ཤ་འདི་ཚུ་གི་ཁུ་བ་བཟོ་བྱིནམ་འདྲཝ་ཅིག་འབད་བ་ཅིན་རང་གི་ནདཔ་འདི་དྲོ་པ་དྲག་ཐབས་འབྱུང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནཱ་གི་ཁུངས་ག་ནི་ཡང་མེད་པའི་གི་ཇ་ཁུངས་ཅིག་ང་ལུ་ཤེསཔ་ཨིན་པས་ལགས། ང་ཆེ་བ་མ་གོ་ཨིན་ན་སྤུ་སུ་སུ་གི་ཆེ་བ་མ་ཞུ་གུ་ཏོ་ལེབ་སྟེ་འདི་ལུ་ས་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ལེགས་ཤོམ་སྦེ་ཉན་ཟེར་ནི་བཀའ་དྲིན་བསྐྱང་གནང་ལགས། ང་བཅས་ར་མི་ཚེ་རིངམོ་བསོད་ནམས་དང་ལྡན་པའི་བདེ་ཐབས་ལུ་ཤ་དང་ཉ་དང་ཤ་ལོངས་མ་སྤྱོད་པར་སྡོད་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་ག་ལུ་ཡང་བལྟ་མི་དགོ་ལགས། ང་ར་བཟུམ་ཅིག་ལུ་བལྟ་སྟེ་གིས་འབད་རུང་ང་ར་ཨའི་གི་མངལ་ལས་ཐོན་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཤ་ཁྲག་འདི་ར་ལོངས་སྤྱོད་དེ་གིས་སྦེ་འོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་འཇོན་ཐང་ཆེ་ཏོག་ཏོ་སྦེ་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་ག་ཅི་ར་འབད་དགོ་རུང་འབད་ཆོག་ཆོག་སྦེ་སྡོད་མི་འདི་ག་ར་ཤ་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་རོགས་འཛམ་གླིང་ཞིབ་འཚོལ་པ་དང་འཁྲིལ་བ་ཅིན་ང་བཅས་ར་ཤ་འདི་ཟཝ་འདྲཝ་ཅིག་འབད་བ་ཅིན་གདོང་གི་ཁ་ཐུག་ཚུ་ཡང་འཇམ་ཅུག་ཅུ་ཧིང་སངས་སངས་འཇའ་ཆི་ཆི་སྦེ་ལང་ཚོ་ལྡན་པའི་བུམོ་ཅིག་བཟུམ་སྦེ་སྡོད་ཚུགས་ཟེར་ཨིན་མས་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ཤ་ལུ་བརྟེན་ཐོབ་ཚུགས་པའི་གི་བཅུད་ཅན་འདི་ཚུ་ཤུགས་ཆེ་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཤ་འདི་གིས་རང་གི་སེམས་གསལ་དྲགས་གི་ད་ཡང་ཅིག་འགྱོཝ་ཨིན་ཟེར་ཨིན་མས་ལགས། དེ་སྦེ་འགྱོཝ་ད་ལུ་ར་སེམས་ཀྱི་མནོ་བསམ་ལི་གི་ལྷོད་ཚུགས་ལགས། སེམས་ཀྱི་མནོ་བསམ་ལི་གི་ལྷོད་ཚུགསཔ་ད་ལུ་ར་རྒྱུ་མེད་རུང་བུང་གི་ཐོག་ལས་སྦེ་གཞན་འདི་ཚུ་ལུ་ཆ་རོགས་དང་ཞབས་ཏོག་འདི་ཚུ་ག་དེ་དྲག་དྲག་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་སྦེ་གྲོགས་རམ་དང་ཆ་རོགས་འདི་ཚུ་ཕུལ་ཚུགསཔ་ད་ལུ་ར་ཕར་ལུ་མེད་མི་འདི་ཐུགས་དགྱེས་ལགས། ཕར་ལུ་མེད་མི་འདི་ཐུགས་དགྱེསཔ་ད་ལུ་ར་མི་གཅིག་དགའ་བའི་བསོད་ནམས་རྟ་ཕོ་གཅིག་གིས་མི་ཐེག་ཟེར་བའི་གི་དཔྱེ་བཟུམ་སྦེ་རང་གི་རྒྱུད་ལུ་བསོད་བདེ་བསོད་ནམས་འདི་ངམ་ངམ་ཤུགས་ཀྱིས་བསགས་ཏེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ས་སྐྱ་ལེགས་བཤད་ནང་ལས་ཡང་དམར་ཞིང་བསྐྱལ་བར་གྱུར་པ་ན། དུད་འགྲོ་ལ་ཡང་གོ་བ་སྐྱེ། མ་བསྐྱལ་གཞན་གྱིས་མ་སྨྲས་པར། བསམ་པ་ཤེས་ན་མཁས་པ་ཡིན་ཟེར་གསུངས་དོ་བཟུམ་སྦེ་ག་ར་རོགས་ཀྱིས་སླབ་མི་འདི་གུ་ར་ཉན་སྡོད་ནི་མེན་པར་འབད་ཞིནམ་ལས་ཏེ་རང་གི་སེམས་ཀྱི་ཚོར་ཏེ་འབད་དགོ་ཟེར་ཞུ་ནི་སྦེ་ཨིན་ལགས། ཡ་འབྲུག་སུ་གིས་ཁྱོད་ཤ་ཟ་ཟེར་མ་བཟུང་ཟེར་མནོ་སྟེ་གིས་སྦེ་ཤ་མ་ཟ་བར་སྡོདཔ་འདྲཝ་ཅིག་འབད་བ་ཅིན་མར་དང་ཨོམ་ཟླ་རྩི་ལ་སོགས་པ་འདི་ཚུ་མ་ཐོབ་པའི་གི་སྐབས་ལུ་རང་གི་གཟུགས་འདི་ནད་གཞི་གི་ནམ་ཐག་འདི་སྡོད་ནི་ཨིན་ན་ལགས། རོགས་རྒྱལ་སྲས་ཞི་བ་ལྷ་གིས་ཡང་རང་ལས་གཅེས་པར་གྱུར་པ་ནི། འཇིག་རྟེན་འདི་ན་མེད་བཞིན་དུ་ཟེར་གསུངས་དོ་བཟུམ་སྦེ་རང་གི་ཁམས་གསུམ་འཁོར་བ་འདི་ནང་ལུ་རང་གིས་རང་ལུ་མ་ཕངས་མི་འདི་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་རང་གི་གཟུགས་ཁམས་འདི་སྒྲིང་སྒྲིང་བཞག་ནི་གི་དོན་ལུ་ཤ་ཁྲག་འདི་ར་ལོངས་སྤྱོད་དགོ་ཟེར་ཞུ་ནི་སྦེ་ཨིན་ལགས། དོ་རུང་ནཱ་གི་ནཱ་འབྲུག་མི་གིས་པན་ཇབ་ཀྱི་སྐོར་ལས་ཞུཝ་ཨིན་པས་ལགས། ཨིན་ལགས། པན་ཇབ་ཀྱི་རྒྱལ་ཁབ་ནང་ལས་ཨ་ལུ་སྐྱེ་མི་འདི་ཨམ་སྲུ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འཕྲུལ་ཆས་ཀྱིས་ཨ་ལུ་སྐྱེ་བའི་གི་འཕྲུལ་ཆས་ཀྱིས་ཨ་ལུ་སྐྱེ་བའི་འདི་བཟོ་ཡང་མ་བཟོ་བས་ལགས། ཧེ་མ་ཡང་མ་བཟོ་བས། ད་ལྟོ་ཡང་མ་བྱུང་བས། ད་ལས་ཕར་ཡང་མི་འབྱུང་དོ་ཟེར་ཞུ་ནི་སྦེ་ཨིན་ལགས། ཨིན་དེ་གིས་འབད་རུང་ང་བཅས་ར་མགུ་འཁྲུལ་བ་གདོང་དག་སྦེ་འབད་དགོཔ་གལ་ཆེ་ལགས། ཞིབ་འཚོལ་པ་ཟེར་ཞིབ་འཚོལ་འབད་དེ་གིས་ཞིབ་འཚོལ་འབད་དེ་ང་གིས་ཞིབ་འཚོལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ང་གིས་ཞིབ་འཚོལ་འབད་བའི་གི་སྐབས་ལུ་ཁོང་པན་ཇབ་ཀྱི་རྒྱལ་ཁབ་ནང་ལུ་ག་ཅི་འདུག་ཟེར་བ་ཅིན་ཨིན་ཕེནཊ་མོར་ཊེ་ལི་ཊི་རེཊ་ཟེར་མི་འདི་གནམ་མེད་ས་མེད་ འདི་ག་དེ་སྦེ་ཞུ་འོང་ལགས། ཨིན་དེ་གིས་འབད་རུང་ཡང་ཏེ་རང་ལུ་མི་རང་རེ་ལུ་མནོ་བསམ་བཏང་ནི་གི་སེམས་རེ་རེ་ཡོདཔ་ལས་བརྟེན་ཏེ་གིས་སྦེ་ཐུགས་བསམ་རྒྱ་ཆེ་ས་ལས་བཞེས་ཏེ་གིས་སྦེ་སེར་འདི་གི་གཟུགས་ཁམས་སྒྲིང་སྒྲིང་བཞགཔ་ཨིན་ན་ཤ་འདི་གི་གཟུགས་ཁམས་སྒྲིང་སྒྲིང་བཞགཔ་ཨིན་ན་འདི་རང་གི་ལག་པར་ཨིན་ཟེར་ཞུ་ནི་སྦེ་ལགས། དེ་འབདཝ་ད་ང་གིས་འབད་བ་ཅིན་འདི་ཤ་འདི་གིས་ར་རང་གི་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་ཚུགས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ་ལགས། ལགས་སོ། ད་འབདན་དུས་ཚོད་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ཁོང་གཉིས་ཀྱི་དབང་དུ་བཏང་སྟེ་གིས་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནུབ་ཅིག་ར་འགོར་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་ཚེ་དབང་རིག་འཛིན་གྱི་ཁ་ཐུག་ལས་ད་དཔག་བསམ་གྱི་ཁ་ཐུག་ལས་ཏེ་ཤ་འདི་ག་དེ་དྲག་དྲག་སྤང་དགོ་ཟེར་སླབ་སྟེ་གིས་འབད་ས་ཅིག་རུང་ར་ཏེ་ཚེ་དབང་རིག་འཛིན་གྱི་ཁ་ཐུག་ལས་ཏེ་མ་པ་ལས་ར་ཉན་མ་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་དཔག་བསམ་ཁྱོད་ཁ་ཐུག་ལས་ཏེ་ཁོ་གིས་དེ་སྦེ་སླབ་ད་ལུ་ཁྱོད་ཉན་ཅི་རང་འབད་ག། ཏེ་ཁྱོད་ཁ་ཐུག་ལས་བསམ་འཆར་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཨེ་སྨོ་ལགས། གཞན་དེ་ཅིག་ང་གིས་ནཱ་ལས་ཕར་ལེགས་སྦེ་ཡོན་ཏན་ཅིག་སྤྲོད་གེ་མནོ་རུང་ར་ཏེ་ད་ཤིང་དང་རུབ་ཅི་བཟུམ་སྦེ་མེན་པར་ཞིནམ་ད་ཧ་པ་དང་ཕྱེང་བཟུམ་སྦེ་འགྱོ་སྟེ་རྩ་དང་པོ་ལས་ཉན་མ་བཏུབ་ཟེར་ཞུ་ནི་ལགས། ཨིན་དེ་འབད་རུང་ཁྱད་མེད་ལགས། ང་གིས་ཤེས་ལགས། ཏེ་ཤིང་ལུ་འཛེག་མེདཔ་དང་མི་ལུ་སྐྱོན་མེདཔ་འདི་ག་ཡང་མེད་ཟེར་ཞུ་ནི་ལགས། ད་རིས་ང་གིས་ནཱ་ལས་མར་ཞུ་བའི་གི་ཏེ་བློ་འདི་ཚུ་གིས་ནཱ་ལུ་བཞུགས་མི་གི་སྐུ་མགྲོན་ག་ར་གི་སེམས་འདི་འགྱུར་མ་ཚུགས་ཏེ་གིས་འབད་རུང་མི་ཕུད་རྡོག་ཅིག་གི་སེམས་ར་འགྱུར་ཏེ་གིས་འབད་རུང་ཏེ་ཕནམ་ཐམས་ཅད་ཆོས་ཨིན་མས་མནོ་སྟེ་གིས་སྦེ་ཞུ་ཞུཝ་ཨིན་ལགས། མ་གཞི་ངེའི་མཉམ་རོགས་འདི་གིས་ཏེ་ད་ཅི་བྱང་པ་ནང་ལུ་ར་འཐབ་སྟེ་འཐབ་མི་འདི་ང་གིས་ནཱ་ལས་ཕར་ཏེ་ལྕགས་ཨིན་སིང་སིང་ཅིག་འབདཝ་ད་ཁོ་གིས་རྡོ་ཨིན་ཀྲག་ཀྲག་ཅིག་མ་འབད་བར་འདི་མི་བཏུབ་ཟེར་མནོ་སྟེ་གིས་སྦེ་ཞུཝ་མ་གཏོགས་ཅིག་གིས་ཏེ་རོགས་སེམས་ཅན་ཁ་མེད་སྤུ་མེད་རྒྱབ་ཐག་ཤིང་ཅིག་ཡོད་ཟེར་མི་འདི་མཁྱེན་དོ་འོང་སྨོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཡང་ཅིན་ལགས་ད་ཅི་ང་གིས་ནཱ་ལས་ཕར་གནམ་མེད་ས་མེད་ཁྲོ་བའི་ཐོག་ལས་སྦེ་ཞུ་ཡར་སོང་སྨོ་ལགས། ཨ་ནི་འབད་ནི་འདི་གིས་ཏེ་ཁོ་ཡང་ཉན་མ་བཏུབ་འོང་ལགས། དོ་རུང་ཡང་ཚར་གཅིག་ང་གིས་ད་ཅི་ཞུ་ཡི་ལགས། ཏེ་ད་ལྟོ་ཡང་ཞུ་དོ། ནཱ་ལས་ཕར་འདི་ར་ཞུ་སྟེ་འོང་ལགས། ང་གིས་དམར་ཟས་འདི་སྤང་གནང་ཟེར། ཏེ་ད་རུང་ད་ཅི་འདི་ད་ཁྲོ་བའི་ཐོག་ལས་ཞུ་ཡར་སོང་དགོངསམ་མ་ཁྲེལ། ད་ལྟོ་ད་ཞི་བའི་ཐོག་ལས་སྦེ་ཏེ་ལེགས་ཤོམ་སྦེ་ར་གསོལཝ་བཏབ་གེ། ཐུགས་བསམ་ལེགས་ཤོམ་སྦེ་བཞེས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ད་དཔག་བསམ་དབང་གིས་ཏེ་ནཱ་ལས་ཞི་བའི་ཐོག་ལས་སྦེ་ཏེ་ཞུ་བའི་སྒང་ལས་སྦེ་ཏེ་ང་བཅས་ཀྱི་ཏེ་ཚེ་དབང་རིག་འཛིན་ཡང་ཏེ་བློ་སེམས་ཆོས་ལུ་འགྱུར་ཏེ་གིས་སྦེ་ཏེ་ཤ་འདི་མི་ཟ་ཟེར་བའི་གི་ཏེ་ཁས་ལེན་འབད་འོང་མནོ་བའི་གི་རེ་བ་ཡོད་ལགས། ཏེ་ཁྱོད་ཁ་ཐུག་ལས་ག་དེ་སྨོ་བསམ་འཆར་ཅིག་ཞུ་ནི་ཡོད་པ་ཅིན། ད་མ་པ་ལྷ་ང་ཡང་མེན་སྨོ་ལགས། གསོལཝ་བཏབ་སྟེ་ཁུངས་ཅིག་མེད་ལགས། ཨིན་དེ་གིས་འབད་རུང་ཡང་ཏེ་ཕར་ལོགས་མི་མི་ལུ་ཕན་ཅིག་ཨིན། ཏེ་ང་གིས་ཏེ་མ་གཞི་ཏེ་མོ་གིས་ང་ལུ་ད་ཅི་ལས་ར་དེ་སྦེ་ཞུ་དོ་ཅིག་འབད་བ་ཅིན་ཏེ་མནོ་ནི་མེད་པའི་མི་ང་ཡང་མེན་ལགས། ཨ་ནི་འབདཝ་ད་ཏེ་ང་གིས་ཡང་ནི་ནི་མོ་ག་ཡང་སླབ་མ་ཤེས་པས་འོང་ཟེར་ཞུ་ནི་སྦེ་ཨིན་ལགས། ད་ཅི་འདི་ཏེ་མོ་གིས་གནམ་ལས་འབྲུག་གི་དུས་བཟུམ་སྦེ་བཟོ་ནི་མེད་པའི་ཅིག་སླབ་འོངམ་ད་འདི་ཏེ་ང་ཡང་སངས་མ་རྒྱས་པའི་སེམས་ཅིག་འབད་ནི་འདི་གིས་ཏེ་དེ་སྦེ་མ་སླབ་ཐབས་མེདཔ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སེམས་ཅན་ཐམས་ཅད་ཕ་མ་ཡིན། ཕ་མ་ཐམས་ཅད་དྲིན་ཅན་ཡིན་ཟེར་ཏེ་ག་ར་གིས་མཁྱེན་དོ་འོང་ལགས། ཨ་ནི་འབདཝ་ད་ཏེ་སེམས་ཅན་འདི་ཚུ་ཏེ་རབ་བྱུང་པ་ཅིན་འདི་ཏེ་སྲོག་མ་ཤི་བ་འདི་མ་ཤི་བ་ར་དྲག་པས་ཟེར་ཞུ་ནི་སྦེ་ཨིན་ལགས། ཏེ་སེར་སེར་ལུ་བརྟེན་ཏེ་ག་དེམ་ཅིག་ཕན་ཐོགས་ཡོདཔ་ཨིན་ན་ད་ཅི་མོ་གིས་ནཱ་ལས་མར་གནམ་མེད་ས་མེད་བཟོ་ནི་མེདཔ་ཅིག་ར་གསུངས་ཏེ་ཏེ་ཨ་ནི་འབདཝ་ད་ཞུ་སྟེ་ཏེ་ཨ་ནི་འབདཝ་ད་ལུ་ཏེ་ང་གིས་ཡང་ཏེ་འདི་ལུ་ཏེ་མོ་གིས་གསོལཝ་བཏབ་མི་འདི་གུ་ཏེ་གསོལ་འདེབས་འདི་གུ་ཏེ་ངོས་ལེན་ཅིག་འབད་དེ་གིས་སྦེ་ཏེ་ཤ་འདི་ག་དེ་དྲག་དྲག་སྤང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་འབདན་དཔག་བསམ་དབང་གིས་ཏེ་ནཱ་ལས་ཞི་བའི་ཐོག་ལས་སྦེ་ཞུ་བའི་སྒང་ལས་ཏེ་ང་བཅས་ཀྱི་ཚེ་དབང་རིག་འཛིན་ཡང་ཏེ་སེམས་འགྱུར་ཏེ་གིས་སྦེ་ཏེ་ད་རེས་ལས་ཤ་འདི་མ་དང་པོ་ལས་ར་མི་བཞེས་ཟེར་ཁས་ལེན་འབདཝ་ཨིན་མས་ལགས། ཏེ་འདི་འབད་ནི་འདི་གིས་ཏེ་ནཱ་བུ་ཡོངས་ཀྱིས་འབད་རུང་ར་ཏེ་ཤ་འདི་ག་དེ་དྲག་དྲག་ཏེ་མ་བཞེས་པར་སྡོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རང་གི་གཟུགས་ཁམས་ལུ་ཡང་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་ཡོངས་ཀྱིས་ཏེ་ཉིནམ་ད་རེས་ལས་འགོ་བཟུང་སྟེ་གིས་སྦེ་ཏེ་ཤ་འདི་མ་དང་པོ་ལས་ར་མི་བཞེས་ཟེར་བའི་གི་ཏེ་ཁས་ལེན་དང་ཏེ་དམ་བཅའ་ཅིག་ལེན་གནང་ཟེར་ཞུ་གེ།